11པ། ཆེ་མཐོ་ཁྲིམས་དོན་གྱི་ཁྲིམས་སྤྱི་འདི་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ཀྱི་གྲོས་འདེབས་ཐོག་འབྲུག་རྒྱལ་པོ་མཆོག་གིས་ཆེ་མཐོ་ཁྲིམས་དོན་གྱི་དྲང་དཔོན་ཡང་ན་ཁྱད་ལྡན་ཁྲིམས་ཀྱི་མཁས་མཆོག་ཚུ་གི་གྲས་ལས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་བསྐོ་བཞག་གནང་ནི། 12པ། ཆེ་མཐོ་ཁྲིམས་དོན་གྱི་དྲང་དཔོན་ཚུ་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ཀྱི་གྲོས་འདེབས་ཐོག་འབྲུག་རྒྱལ་པོ་མཆོག་གིས་རྫོང་ཁག་ཁྲིམས་དོན་གྱི་དྲང་དཔོན་ཡང་ན་ཁྱད་ལྡན་ཁྲིམས་ཀྱི་མཁས་མཆོག་ཚུ་གི་གྲས་ལས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་བསྐོ་བཞག་གནང་ནི། 13པ། ཆེ་མཐོ་ཁྲིམས་དོན་གྱི་ཁྲིམས་སྤྱི་དང་དྲང་དཔོན་ཚུ་གི་གོ་གནས་ཀྱི་གནས་ཡུན་ལོ་ངོ་10ཡང་ན་སྐྱེས་ལོ་60ལང་མི་གཉིས་ལས་ག་ཧ་མི་དེ་ལུ་གནས་དགོ། 14པ། འབྲུག་གི་ཆེ་མཐོ་ཁྲིམས་དོན་འདི་ནང་ཁྲིམས་སྤྱི་གཅིག་དང་དྲང་དཔོན་བརྒྱད་ཡོད་མི་འདི་རྫོང་ཁག་ཁྲིམས་དོན་དང་ཁྲིམས་ཞིབ་ཚོགས་སྡེ་ལས་གནད་དོན་ཆ་མཉམ་སྐོར་མཐོ་གཏུགས་ཀྱི་ཁྲིམས་དོན་ཨིན་པའི་ཁར་རྫོང་ཁག་ཁྲིམས་དོན་དང་ཁྲིམས་ཞིབ་ཚོགས་སྡེ་ནང་འཁོད་ལུ་མ་འདུ་བའི་གནད་དོན་གྱི་དབང་ཆ་ཚུ་ཆེ་མཐོ་ཁྲིམས་དོན་གྱི་ཐོག་མའི་དབང་ཆ་སྤྱོད་དགོ། 15པ། མངོན་མཐོ་དང་ཆེ་མཐོ་ཁྲིམས་དོན་གྱི་དྲང་དཔོན་ཚུ་གི་རང་དབང་འདི་ཁས་ལེན་གྲུབ་སྟེ་ཡོད། དེ་ཡང་སྤྱོད་ངན་གྱི་དོན་ཁུངས་ཐོན་པའི་དྲང་དཔོན་ཅིག་ལུ་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ཀྱི་བསམ་ཚུལ་ལུ་གནས་དབྱུང་གི་འོས་འབབ་མེདཔ་སྦེ་འཆར་ཚེ་ལྷན་ཚོགས་དེའི་གྲོས་འདེབས་ཐོག་འབྲུག་རྒྱལ་པོ་མཆོག་གིས་དྲང་དཔོན་འདི་ལུ་བཀའ་རྒྱའི་ཐོག་ལས་བཀའ་བཀྱོན་ཡང་ན་དགོངས་ཕོག་གི་བཀའ་རྒྱ་གནང་ཆོག། 16པ། སྤྱི་ཚོགས་ཀྱི་ཕྱོགས་རིས་མེད་པའི་རང་དབང་ཅན་གྱི་བདག་སྐྱོང་གི་ཁྲིམས་ཞིབ་ཚོགས་